རྒྱ་གར་པཎ་ཆེན་འབྲུག་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་རིན་པོ་ཆེ་ལ་ཕྱག་བགྱིའོ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་དུ། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུར་མངོན་སུམ་སྟོན་མཛད་པའི། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ན་མོ་ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། དྲི་ཟ་གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་སྐད་མ་ལུས་ཇི་ཙམ་པར། ཐམས་ཅད་སྐད་དུ་དེང་འདིར་བདག་གིས་ཆོས་སྟོན་ཞུ། འོ་མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་རང་གི་དྲིན་ཅན་ཕ་མ་མ་བྱས་པ་གཅིག་ཀྱང་མེད། ཕ་མ་བྱས་པའི་དུས་སུ་ད་ལྟའི་ཕ་མ་བཞིན་དུ་དྲིན་ཆེན་པོས་བསྐྱངས་པ་ཤ་སྟག་ལགས་པས། དྲིན་ཅན་དེ་རྣམས་འདོད་པ་བདེ་བ་འདོད་ཀྱང་བདེ་བའི་རྒྱུ་དཀར་པོ་དགེ་བ་བཅུ་སོགས་སྒྲུབ་མ་ཤེས། འདོད་པ་སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་ནག་པོ་མི་དགེ་བ་བཅུ་སོགས་སྤང་མ་ཤེས་པ། ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས། དཔེར་ན་ལོང་བ་ཐང་དཀྱིལ་དུ་ལུས་པ་ལྟར་འཁོར་བ་མཐའ་མེད་དུ་འཁྱམས་པ་དེ་རྣམས་སྙིང་རེ་རྗེ། ད་ད་རེས་དལ་འབྱོར་གྱི་ཆོས་18་ཚང་བའི་མི་ཡི་ལུས་རྟེན་ཁྱད་པར་ཅན་དེ་ཐོབ་པའི་དུས་བཟང་པོ་དེར། མཚན་ལྡན་གྱི་བླ་མ་དམ་པའི་ཞབས་ནས་དམ་པའི་ཆོས་ཡང་དག་པ་ཅིག་ཞུ་ནས། ཅི་ནས་ཀྱང་དེ་རྣམ་པར་དག་པ་ཚུལ་དང་མཐུན་པ་ཞིག་བསྒྲུབས་ཏེ། དྲིན་ཅན་དེ་རྣམས་དྲིན་ལན་ཆོས་ཀྱི་སྒོ་ནས་འཇལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་ས་ལ་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ཟབ་མོ་གསན་ནས་ཚུལ་བཞིན་དུ་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་བྱང་ཆུབ་མཆོག་ཏུ་ཐུགས་བསྐྱེད་ནས་གསན་པར་འཚལ། དེ་ལ་གང་ཞིག་གསན་པར་བྱ་ཡི་གསན་བྱ་ཆོས་ཀྱི་རིམ་པ་དེ་ཡང་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་མཚུངས་ཟླ་མ་མཆིས་པ་དེ་ཉིད་ཀྱིས་གདུལ་བྱའི་ཁམས་བསམ་པའི་བྱེ་བྲག་དང་མཐུན་པར་ཆོས་ཀྱི་ཕུང་པོ་ཇི་སྙེད་ཅིག་གསུངས་པ་ཐམས་ཅད་མདོར་བསྡུ་ན་ཇི་སྐད་དུ། ཉོན་མོངས་འདོད་ཆགས་འདི་ཡི་གཉེན་པོ་རུ། འདུལ་བའི་སྡེ་སྣོད་24000་གསུངས། ཉོན་མོངས་ཞེ་སྡང་འདི་ཡི་གཉེན་པོ་རུ། མདོ་སྡེ་སྡེ་སྣོད་24000་གསུངས། ཉོན་མོངས་གཏི་མུག་འདི་ཡི་གཉེན་པོ་རུ། མངོན་པའི་སྡེ་སྣོད་24000་གསུངས། དུག་གསུམ་ཆ་མཉམ་འདི་ཡི་གཉེན་པོ་རུ། སྡེ་སྣོད་བཞི་པ་24000་གསུངས། ཞེས་གསུངས་པ་ལྟར། ཆོས་ཀྱི་ཕུང་པོ་84000་དུ་འདུ་བ་ཡིན་ལ། ཆོས་ཀྱི་ཕུང་པོ་84000་འདི་ཡང་མདོར་བསྡུ་ན་རྒྱུ་ལམ་དུ་བྱེད་པ་མཚན་ཉིད་ཀྱི་ཐེག་པ་དང་། འབྲས་བུ་ལམ་དུ་བྱེད་པ་གསང་སྔགས་ཀྱི་ཐེག་པ་གཉིས་སུ་འདུ་བ་ལས། ད་ལམ་སྐབས་སུ་བབ་པ་འབྲས་བུ་ལམ་དུ་བྱེད་པ་གསང་སྔགས་རྡོ་རྗེ་ཐེག་པ་ཡིན་ལ། གསང་སྔགས་རྡོ་རྗེ་ཐེག་པའི་ཆོས་འཁོར་དེ་ལ་ཡང་གདུལ་བྱའི་བསམ་པའི་བྱེ་བྲག་ལས། བྱ་བྱེད་རྣལ་འབྱོར་བླ་ན་མེད་པའི་རྒྱུད་སྡེ་སོགས་རྒྱུད་སྡེ་གི་དབྱེ་བ་དབྱེ་ཚུལ་ཇི་སྙེད་ཅིག་བཞུགས་པ་ལས། ད་ལམ་སྐབས་སུ་བབ་པ་དེ་ནི་ཨོ་རྒྱན་གྱི་སློབ་དཔོན་ཆེན་པོ་དེ་ཉིད་ཐུན་མོང་གི་གྲུབ་པ་ཙམ་མ་ཡིན་པར་གདོད་ནས་སྤངས་རྟོགས་མཐར་ཕྱིན་པ་མཆོག་གི་དངོས་གྲུབ་ཉམས་འོག་ཏུ་ཚུད་ཀྱང་གདུལ་བྱ་ཐུན་མོང་གི་ཡོན་ཏན་གྱི་ཐུགས་ཀའི་ཧྲཱིཿ་ལས་རྒྱ་མཚོ་དྲི་མེད་དྭངས་ལྡན་མེ་ཏོག་པདྨའི་སྦུབས་སུ་ཕ་མའི་རྒྱུད་ལ་མ་ཐོས་པར་རི་ཆོས་ཐོད་དུ་སྐུ་འཁྲུངས། དུར་ཁྲོད་བརྒྱད་དུ་བརྟུལ་ཞུགས་ཀྱི་སྤྱོད་པ་སྐྱོང་སྟེ་མ་མོ་མཁའ་འགྲོ་ཐམས་ཅད་བྲན་དུ་བཀོལ། ཕྱི་ནང་གི་ཀློག་པ་ཡོད་པའི་རིག་པའི་གནས་མཐའ་དག་ལ་མི་མཁྱེན་པ་ནས་སྤངས། མཐུ་ཆེན་བོད་ཡུལ་གྱི་ལྷ་འདྲེ་མ་རུངས་པ་རྣམས་རྡོ་རྗེ་དམ་འོག་ཏུ་བཙུགས། རི་བྲག་གངས་སོགས་ཐམས་ཅད་གཏེར་གྱིས་གང་ཞིང་སྒྲུབ་གནས་སུ་བྱིན་གྱིས་བརླབས། སྐལ་བ་དང་ལྡན་པའི་ལུས་ཅན་གྱི་སྐྱེས་བུ་ལུང་བསྟན་པ་སོགས། མདོར་ན་དུས་གསུམ་གྱི་རྒྱལ་བ་ཀུན་ལས་བཀའ་དྲིན་ལྷག་པར་ཆེ་བའི་གུ་རུ་རིན་པོ་ཆེའི་ཡང་སྙིང་བཛྲ་གུ་རུའི་བཟླས་ལུང་འབུལ་བ་སྐབས་སུ་བབ་པ་ཡིན་ནོ། ནམ་ཞིག་ཚེ་ཟད་འཆི་ཡི་དུས་བྱུང་ན། གནད་གཅོད་སྡུག་བསྔལ་དུར་ཁྲོད་ངན་པ་ན། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས། པད་འབྱུང་སྣང་བ་མཐའ་ཡས་སྤྲུལ་པ་དེ། བདེ་བ་ཅན་གྱི་ཞིང་དུ་ངེས་པར་སྐྱེ། ཨོ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། ད་བཛྲ་གུ་རུ་གི་ལུང་ངོ་མ་འདི་ད་ནཱ་ལས་མར་ཕུལ་ནི་ཨིན། ད་ཨ་ནི་འབདཝ་ད་ལུ་ད་ང་གིས་ནཱ་ལས་མར་ཏེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་སླབ་པའི་སྐབས་ལུ་ཏེ་ཁྱེད་ར་གིས་མར་ལས་ལགས་སོ་རྐྱབ་ཞིནམ་ལས་ཏེ་ཚར་གསུམ་དེ་སྦེ་གསུང་དགོཔ་ཨིན། ཏེ་ཨ་ནི་ཚར་གསུམ་ཏེ་གསུང་མི་འདི་གིས་ཏེ་ཁྱེད་ར་ཆ་ཁྱབ་ལུ་ཏེ་ག་ཅི་ལོ་བཛྲ་གུ་རུ་གི་ཏེ་ལུང་ངོ་མ་འདི་ཏེ་ཨ་ནི་ཁར་ལུ་ཏེ་ཚར་གསུམ་ཏེ་ལགས་སོ་རྐྱབ་གསུང་མི་འདི་གིས་ཏེ་དེ་སྦེ་ཐོབ་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ཁྱེད་ར་གིས་ཏེ་ལགས་སོ་རྐྱབ་པའི་སྐབས་ལུ་ཏེ་ཨ་ནི་ད་ང་ཉིད་ཀྱི་ངག་ལུ་ད་བཛྲ་གུ་རུ་གི་ལུང་འདི་ད་ངོ་མ་འདི་ཏེ་ད་ཐོབ་དོ་ཟེར་མི་འདི་ཏེ་ཁྱེད་ར་རེ་རེ་བཞིན་དུ་གིས་ཏེ་ཐུགས་བཞེད་གནང་ཞིནམ་ལས་ཏེ་དེ་སྦེ་མཛད་གནང་ཟེར་ཞུ་ནི། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ད་ཨ་ནི་གི་ཏེ་བཛྲ་གུ་རུ་གི་ཏེ་ལུང་འདི་ཏེ་ཨ་ནི་ཚར་གསུམ་སླབ་མི་འདི་གིས་ཐོབ་ཨིན། ཏེ་དེ་དང་པ་ར་ཏེ་བཛྲ་གུ་རུ་ཚར་གསུམ་འབདཝ་ད་དང་པ་སླབ་མི་འདི་གིས་ཁྱེད་ར་ཆ་ཁྱབ་ཀྱི་རྒྱུད་ ཏེ་བྱིན་གྱིས་མ་བརླབས་པར་ཡོད་མི་འདི་ཚུ་བྱིན་གྱིས་བརླབས་ཏེ་གི་སྦེ་ཏེ་ཨ་ནི་དང་པ་ར་ཏེ་རྒྱུད་མ་སྨིན་པ་སྨིན་པར་བྱེད་ཟེར། ཏེ་ང་བཅས་ར་འབད་བ་ཅིན་ཏེ་སོན་འདི་བཏབ་རནམ་ད་ཏེ་ས་འདི་ཚུ་ཏེ་ག་ཅི་ར་ཨིན་རུང་ང་བཅས་ར་གིས་ལྕངམ་འདི་ཚུ་བཏབ་སྟེ་སྦེ་འབད་རནམ་ད་ས་བརྐོ་ཞིང་རྨོ་སྟེ་སྦེ་བཞག་དོ་བཟུམ་ཅིག་ཨིན། ཨ་ནི་དང་པ་འདི་གིས་ཁྱེད་ར་ཆ་ཁྱབ་ལུ་ཏེ་ཨོ་རྒྱན་རིན་པོ་ཆེ་གི་ཏེ་བྱིན་རླབས་འདི་ཚུ་འཇུག་ཆོག་ཆོག་སྦེ་བཞགཔ་ཨིན། དེ་ལས་གཉིས་པ་འདི་གིས་ཨོ་རྒྱན་རིན་པོ་ཆེ་གི་བྱིན་རླབས་འདི་ཁྱེད་ར་ཆ་ཁྱབ་ལུ་གནངམ་ཨིན། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་དང་པ་སླབ་མི་འདི་གིས་དང་པ་སླབ་ཁྱེད་ཀྱིས་ལགས་སོ་རྐྱབ་མི་འདི་གིས་ཁྱེད་ཆ་ཁྱབ་ཀྱི་རྒྱུད་འདི་མ་སྨིན་པ་འདི་སྨིན་པར་བྱེད་ཟེར་ག་ར་ཨོ་རྒྱན་རིན་པོ་ཆེ་གི་ཏེ་བྱིན་རླབས་འཇུག་ཆོག་ཆོག་སྦེ་བཞག། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཚར་གཉིས་པ་ལགས་སོ་རྐྱབ་མི་འདི་གིས་ཏེ་ཁྱེད་ར་ཆ་ཁྱབ་ལུ་ཨོ་རྒྱན་རིན་པོ་ཆེ་གི་བྱིན་རླབས་ཟེར་རུང་འདྲ་བཛྲ་གུ་རུ་གི་ལུང་ངོ་མ་འདི་ཨ་ནི་གིས་ཁྱེད་ར་ཆ་ཁྱབ་ལུ་ཐོབ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཚར་གསུམ་པ་ལགས་སོ་རྐྱབ་མི་འདི་གིས་ཨ་ནི་ཁྱེད་ར་ཆ་ཁྱབ་ལུ་ཨོ་རྒྱན་རིན་པོ་ཆེ་གི་བྱིན་རླབས་དང་ཏེ་བཛྲ་གུ་རུ་གི་ལུང་འདི་ཁྱེད་ར་ཆ་ཁྱབ་ལུ་ཐོབ་ཚར་མི་འདི་དེ་ལས་ནཱ་ལས་ཕར་ཏེ་འགྱུར་བ་མེད་པར་རྟག་པ་བརྟན་པའི་གི་ཐོག་ལུ་སྦེ་ཏེ་བཞག་ནི་གི་དོན་ལུ་ཏེ་ཁྱེད་ར་ཆ་ཁྱབ་ལུ་བརྟན་ཏོག་ཏོ་སྦེ་ང་བཅས་འབད་བ་ཅིན་ཏེ་ཁ་ཅིག་ལུ་ང་བཅས་རྩམ་ཁུག་ནང་ལུ་ཅ་ལ་ཚུ་བཙུགས་ཚརཝ་ད་ཏེ་ཁ་འདི་ཕུད་བཏབ་ཁ་བསྡམས་བཞག་དོ་བཟུམ་ཅིག་ཨིན། ཏེ་ཨ་ནི་ཁྱེད་ར་ཆ་ཁྱབ་ལུ་ཏེ་ནཱ་ལས་ཕར་བྱིན་རླབས་འདི་མ་ཡལ་བར་བཞག་ནི་གི་དོན་ལུ་ཏེ་ཁྱེད་ར་ཆ་ཁྱབ་ལུ་ཏེ་འདི་ཕུད་བཏབ་བཞག་དོ་བཟུམ་ཅིག་ཨིན། ཏེ་ཨ་ནི་གི་ཐུགས་བཞེད་གནང་དགོ། ད་ནཱ་ལས་ཕར་ཏེ་ང་བཅས་ར་བཛྲ་གུ་རུ་འདི་ཐོབ་ལུང་ཐོབ་ཚར་བའི་ཤུལ་མ་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་མ་ཆད་པར་ཏེ་སྦྱང་ནི་འདི་ཁག་ཆེ། ད་སྦྱང་པའི་སྐབས་ལུ་ད་ད་རེས་ནཱ་ལུ་སྦྱང་སྟེ་འབད་འབད་ས་ཅིག་རུང་འདྲ། དེ་ལས་ག་ཅི་ལོ་ང་བཅས་ར་ཆ་ཁྱབ་ཀྱིས་ད་ལྟ་བུ་སྦྱང་སྟེ་འབད་དེ་འབད་ས་ཁྱིམ་ནང་ལུ་རང་སོ་སོའི་གཟིམ་ཅུང་ནང་སྦྱང་སྟེ་འབད་རུང་འདྲ། གཙོ་བོ་ར་ཏེ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་ལུ་ཁག་ཆེ་ཤོས་ཆེ་ཤོས་འདི་མནོ་བསམ་བཏང་ཐངས་ཀྱི་ཁྱད་པར་ཨིན། མནོ་བསམ་བཏང་ཐངས་འདི་ནང་ལུ་དམིགས་རིམ་གསལ་ཐངས་ཏེ་འདྲཝ་མ་འདྲཝ་ལེ་ཤ་ཡོད། ཡོད་དེ་འབད་དེ་འབད་ས་ཅིག་རུང་ད་ལྟོ་ལས་དང་པོ་པ་ཟེར་ད་ལྟོ་འགོ་དང་པ་ཏེ་འགོ་བཙུགས་མི་ཆ་ཁྱབ་ཀྱིས་ཏེ་དམིགས་རིམ་ག་ར་ང་བཅས་ར་གིས་ཏེ་དེ་སྦེ་གསལ་ཏེ་གི་སྦེ་དམིགས་པ་གསལ་ཏེ་གི་སྦེ་འབད་ཚུགས་ག་ཟེར་བ་ཅིན་ཏེ་འབད་ཚུགས་པར་ལཱ་ཁག་ཡོད། དེ་འབད་ནི་འདི་གིས་ད་ལྟོ་ཁྱེད་ར་ཆ་ཁྱབ་ཀྱིས་དམིགས་པ་ངོ་མ་འདི་ག་ཅི་གསལ་ནི་སྨོ་ཟེར་བ་ཅིན་བཛྲ་གུ་རུ་ཟེར་མི་འདི་ང་བཅས་ར་གི་ཨོ་རྒྱན་གུ་རུ་རིན་པོ་ཆེ་འདི་ལུ་གསོལ་བ་བཏབ་པའི་གི་ཚིག་ཅིག་ཨིན། ཏེ་བཛྲ་གུ་རུ་འདི་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་པའི་ཚིག་འབད་ནི་འདི་གིས་ང་བཅས་ཀྱིས་བཛྲ་གུ་རུ་སྦྱང་བའི་སྐབས་ལུ་ཨོ་རྒྱན་གུ་རུ་རིན་པོ་ཆེ་འདི་ང་བཅས་ར་གི་ས་དང་རྡོ་གིས་བཞེངས་བཞེངས་པའི་གི་སྐུ་བཟུམ་སྦེ་སྲ་ཀྲག་ཀྲག་སྦེ་ཁ་སླབ་ནི་མེད་པར་ནི་མེད་ཨ་ནི་བཟུམ་སྦེ་མེན། དེ་ལས་ང་བཅས་ར་གིས་པར་བྲིས་རུང་ལྡེབས་རིས་བྲིས་རུང་ང་བཅས་ར་གིས་ཨ་ནི་པར་བཏབ་བཞག་བཞགཔ་བཟུམ་ཨ་ནི་བཟུམ་སྦེ་མེན་པར་ཞིན་ན་ཨོ་རྒྱན་གུ་རུ་རིན་པོ་ཆེ་ཟེར་མི་འདི་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་ངོ་མ་སྦེ་ད་ལྟོ་སྐུ་ངོ་བོ་བཞུགས་ཏེ་ཡོད། ཨ་ནི་ཟངས་མདོག་དཔལ་རི་གི་རི་བོའི་ཞིང་ཁམས་ནང་ལུ་བཞུགས་ཡོད་མི་ཨོ་རྒྱན་གུ་རུ་རིན་པོ་ཆེ་སྐུ་ག་ཅི་ལོ་ཨོ་རྒྱན་གུ་རུ་རིན་པོ་ཆེ་འདི་མངོན་སུམ་དུ་ཨ་ནཱ་ང་བཅས་ར་རེ་རེ་བཞིན་དུ་གི་གདོང་ཁར་བྱོན་ཞིན་ན་ཏེ་ཨ་ནཱ་ལུ་ཏེ་རང་ང་བཅས་ར་ཆ་ཁྱབ་ལུ་ཐུགས་ཀྱི་བརྩེ་བ་དང་ཆེན་པོའི་སྒོ་ལས་སྦེ་ཞལ་འཛུམ་མདངས་དང་བཅས་སྦེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་ཐུགས་མཉེས་ཏོག་ཏོ་སྦེ་ང་བཅས་ར་ཆ་ཁྱབ་ལུ་ཐུགས་ཀྱི་བརྩེ་བ་གིས་གཟིགས་ཏེ་གི་སྦེ་ང་བཅས་ར་གི་གདོང་ཁར་བཞུགས་ཡོདཔ་སྦེ་མནོ་བསམ་བཏང་ནི་ཨིན། ཨ་ནི་ཨོ་རྒྱན་གུ་རུ་རིན་པོ་ཆེ་ཞལ་འཛུམ་མདངས་དང་བཅས་པའི་ཐུགས་ཀྱི་བརྩེ་བ་ཆེན་པོའི་སྒོ་ལས་སྦེ་ང་བཅས་ར་ཆ་ཁྱབ་ཀྱི་གདོང་ཁར་བཞུགས་ཡོད་མི་འདི་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཨ་ནི་གི་གསོལ་འདེབས་འདི་ལོག་ཅི་ལོག་ཅི་བགྱང་། ཏེ་གསོལ་འདེབས་བགྱང་སྟེ་འབད་དེ་འབད་ས་ཅིག་རུང་གཙོ་བོ་སྔགས་ནང་ལུ་འབདཝ་ད་ཏེ་ང་བཅས་ར་གིས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ཚིག་རྐྱངམ་ཅིག་ཧ་གོ། དོན་དག་འདི་ཧ་མ་གོ་བར་ཡར་སོ་བས། དེ་འབདཝ་ད་དོན་དག་ངོ་མ་ལུ་དེ་གི་དོན་དག་ངོ་མ་འདི་ཨོ་རྒྱན་གུ་རུ་རིན་པོ་ཆེ་ཁྱོད་ཀྱིས་ང་ལུ་ཐུགས་རྗེས་གཟིགས་གནང་། ཁྱོད་ཀྱིས་ང་ལུ་མཆོག་དང་ཐུན་མོང་གི་དངོས་གྲུབ་བྱིན་རླབས་འདི་ཚུ་ང་ལུ་གནང་གནང་ཟེར། ངེ་གི་སྐྱབས་དང་རེ་ས་ཁྱོད་ར་ར་ཨིན། ཁྱོད་ཀྱིས་ང་ལུ་ག་དེ་སྦེ་ཨིན་རུང་གྲོགས་རམ་དང་རྒྱབ་སྐྱོར་བྱང་ཆུབ་མ་ཐོབ་ཚུན་ཚོད་ཀྱི་ནང་འཁོད་ནང་ལུ་སྐྱབས་དང་མགོན་མཛད་གནང་ཟེར་ཞུ་ཡི་གི་ལོ་རྒྱུས་ཨིན་པས། ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་བའི་གི་དོན་དག་ངོ་མ་འདི་ར་ཨ་ནི་བཟུམ་ཅིག་ཨིན་པས་ལགས། ཏེ་ཨ་ནི་ད་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེརཝ་ད་ཨོཾ་ཨཱཿཧཱུྃ་ཟེར་མི་གི་དོན་དག་འདི་ཏེ་སྐུ་གསུང་ཐུགས་ཀྱི་ས་བོན་བཟུམ་ཅིག་ཨིན་པས། ད་དེ་འདི་ཏེ་དོན་དག་སོ་སོ་སྦེ་ལོགས་སུ་ཏེ་ག་ཅི་ལོ་འགྲེལ་དགོཔ་མིན་འདུག། སྐུ་གསུང་ཐུགས་ཀྱི་ས་བོན་ཨིན་པས། ཏེ་བཛྲ་གུ་རུ་ཟེར་མི་འདི་ཏེ་བཛྲ་འདི་ཏེ་ང་བཅས་ར་གི་ཏེ་གསང་སྔགས་ཀྱི་ཨོ་རྒྱན་གུ་རུ་རིན་པོ་ཆེ་ཏེ་གསང་སྔགས་ཀྱི་བདག་པོ་ཅིག་འབད་ནི་འདི་གིས་བཛྲ་འདི་རྡོ་རྗེ་ཟེར་བའི་གི་དོན་དག་ཨིན་པས། ཏེ་རྡོ་རྗེ་ཟེར་མི་འདི་གཙོ་བོ་གསང་སྔགས་རྡོ་རྗེ་ཐེག་པའི་གི་ཏེ་ཆོས་འཁོར་ལས་བྱུང་ཡི་གི་ཏེ་ཆོས་སྐད་ཅིག་ཨིན་པས། ད་ཨ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་ཏེ་གསང་སྔགས་རྡོ་རྗེ་ཐེག་པའི་གི་ཏེ་བླམ་སྦོམ་ཅིག་འབད་ནི་འདི་གིས་ཏེ་ཨ་ནི་རྡོ་རྗེ་གི་མིང་བཏགས་ཏེ་གི་སྦེ་རྡོ་རྗེ་གི་མཚན་འདི་གསོལ་བཞག་བཞགཔ་ཨིན་པས། གཙོ་བོ་ངོ་མ་འདི་གུ་རུ་ཟེར་མི་འདི་ཏེ་ད་སྤྱིར་བཏང་གི་གུ་རུ་གི་སྒྲ་འདི་ཏེ་ང་བཅས་ར་གི་བླམ་འདི་ཚུ་ལུ་གུ་རུ་ཟེར་ཏེ་ཨ་ནི་སྦེ་སླབ་ཨིན། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ནཱ་ལུ་འབད་བ་ཅིན་ཏེ་སྤྱིར་བཏང་གི་རང་གི་རྩ་བའི་བླ་མ་ལྷག་པར་དུ་ད་ལྟོ་ཨོ་རྒྱན་གུ་རུ་རིན་པོ་ཆེ་འདི་ལུ་གུ་རུ་ཟེར་གོ་ནི་ཨིན་པས། པདྨ་ཟེར་མི་འདི་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་འདི་ཨའི་དང་ཨ་པ་ལུ་བརྟེན་ཞིནམ་ལས་མ་འཁྲུངས་པར་མེ་ཏོག་པདྨའི་སྦུབས་ལས་འཁྲུངས་འཁྲུངསམ་འབད་ནི་འདི་གིས་ཏེ་ཁོ་ལུ་གུ་རུ་པདྨ་ཟེར་གུ་རུ་པདྨ་འབྱུང་གནས་ཟེར་བའི་དོན་དག་བཟུམ་ཅིག་ཨིན་པས། སིདྡྷི་ཧཱུྃ་ཟེརཝ་ད་ལུ་སིདྡྷི་ཟེར་མི་གི་དོན་དག་ངོ་མ་འདི་ང་བཅས་ར་ཆ་ཁྱབ་ཀྱི་དངོས་གྲུབ་འདི་ལུ་སིདྡྷི་ཟེར་སླབ་པས། ད་ང་བཅས་ར་ལུ་བྱིན་རླབས་དངོས་གྲུབ་ག་ཅི་ར་ཨིན་ཏེ་འབད་དེ་འབད་ཟེར་རུང་དབང་དང་བྱིན་རླབས་དངོས་གྲུབ་འདི་ཚུ་ལུ་སིདྡྷི་ཟེར། ད་ཨ་ནི་ཧཱུྃ་ཟེར་ག་ལས་ད་ཨ་ནི་ང་བཅས་ར་ལུ་བརྩོན་ཏེ་གནང་གནང་ཟེར་བའི་དོན་དག་མས། བཅུད་བསྡུ་བ་ཅིན་ ཨོ་རྒྱན་གུ་རུ་པདྨ་འབྱུང་གནས་ཁྱོད་ཀྱི་སྐུ་གསུང་ཐུགས་ཀྱི་བྱིན་རླབས་འདི་ཚུ་ང་བཅས་ལུ་གནང་གནང་ཟེར། ང་བཅས་ལུ་སྐྱབས་དང་མགོན་མཛད་གནང་ཟེར། ཨ་ནི་གི་དོན་དག་ངོ་མ་འདི་ཨ་ནི་སེམས་ལུ་བཞག་ཞིནམ་ལས་སེམས་ཀྱི་གཏིང་ལས་ར་དད་པ་དང་ཡིད་ཆེས་ཀྱིས་ཨ་ནཱ་རང་གི་གདོང་ཁར་གསལ་བཞག་མི་གི་ཨོ་རྒྱན་གུ་རུ་རིན་པོ་ཆེ་འདི་ལུ་གསོལ་བ་བཏབ། གསོལ་བ་ག་ཅི་ར་བཏབ་པའི་སྒང་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ཡར་ལས་མར་བྱིན་རླབས་འདི་ཚུ་འོད་ཟེར་གྱི་རྣམ་པ་སྦེ་ང་བཅས་ར་ཆ་ཁྱབ་ལུ་གནང་མི་གི་ཏེ་དམིགས་པ་ཨ་ནི་མནོ་བསམ་བཏང་དགོ་ཟེར་ཞུ་ནི། ཨ་ནི་བཛྲ་གུ་རུ་བགྱངམ་ད་ལུ་མནོ་བསམ་ཨ་ནེམ་ཅིག་གི་ཐོག་ལས་སྦེ་བཏང་སྟེ་གི་སྦེ་བགྱང་ད་པ་ཅིན་བཏུབ། རང་གི་གདོང་ཁ་ལུ་ཨོ་རྒྱན་རིན་པོ་ཆེ་བཞུགས་པ་མནོ་བསམ་བཏང་། ཨོ་རྒྱན་རིན་པོ་ཆེ་ལུ་སྨོན་ལམ་བཏབ། སྨོན་ལམ་བཏབ་གསོལཝ་བཏབ་པའི་སྒང་ལས་ཡར་ལས་མར་གྱི་བྱིན་རླབས་འདི་ཚུ་ང་བཅས་ར་ལུ་འོད་ཟེར་གྱི་རྣམ་པ་སྦེ་ང་བཅས་ར་ལུ་གནངམ་སྦེ་མནོ་བསམ་བཏང་སྦེ། ད་བཛྲ་གུ་རུ་འདི་བགྱང་ར་བགྱང་ཚར་ཏེ་གི་སྦེ་ཕྱི་རུ་མཇུག་བསྡུ་རན་པའི་སྒང་ལས་ད་ཨ་ནཱ་རང་གི་གདོང་ཁ་ཏེ་ག་ཅི་ལོ་སྨོན་ལམ་བཏབ་ག་ཅི་ལོ་གསོལ་བཏབ་རང་གི་གདོང་ཁ་ལུ་མནོ་བསམ་བཏང་བཞག་སྟེ་ཡོད་མི་གི་ཏེ་བཛྲ་ཨོ་རྒྱན་གུ་རུ་རིན་པོ་ཆེ་འདི་ཏེ་བསྡུ་དགོ། ཏེ་ཨ་ནི་བསྡུ་བའི་སྐབས་ལུ་བསྡུ་རིམ་གྱི་ཏེ་དབྱེ་བ་ཁག་གཉིས་ཡོད། ཏེ་ད་ང་བཅས་ར་གི་ཕྱག་ཆེན་དང་རྫོགས་ཆེན་གྱི་ཁྱད་པར་ལས་བརྟེན་ཏེ་གི་སྦེ་ཨིན། ད་ཨ་ནི་འབདཝ་ད་ལུ་ཕྱག་རྒྱ་ཆེན་པོའི་གི་ཉམས་ལེན་འབད་མི་གི་ཏེ་ད་ཨ་ནི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་གི་གཙོ་བོ་དེ་ཨོ་རྒྱན་གུ་རུ་རིན་པོ་ཆེ་དེ་ཡར་ལས་མར་ང་བཅས་ར་གི་ཏེ་ཉིམ་འདི་ཤར་བའི་སྐབས་ལུ་ཁྱི་འདི་ཚུ་ཡར་ལས་མར་རིམ་པ་བཞིན་དུ་སྦེ་གོ་ལེ་སྦེ་ཞུ་འོང་དོ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གསལ་བཞག་མི་དེ་ཡར་ལས་མར་རིམ་པ་བཞིན་དུ་འོད་ཟེར་གྱི་རྣམ་པ་སྦེ་ཡར་ལས་མར་ཡར་ལས་ཀྱི་དེ་མར་བསྡུ་མར་ལས་ཀྱི་དེ་ཡར་བསྡུ་ཨ་ནི་སྦེ་རིམ་པ་བཞིན་དུ་བསྡུ་འོང་མི་འཕྲིན་ལས་ཏེ་ཡར་ལས་མར་སྦེ་ཏེ་ཨ་ནི་བསྡུ་ཡི་གི་འོད་ཟེར་ལྷག་འཕྲོ་དེ་ཏེ་རང་གི་སྤྱི་གཙུག་ལས་མར་སྦེ་ཏེ་རང་ལུ་ཐིམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་འདི་ཚུ་ག་ར་རང་ལུ་ཐོབ། རང་དང་ཨོ་རྒྱན་གུ་རུ་རིན་པོ་ཆེ་དབྱེ་བ་མེདཔ་སྦེ་འགྱོ་ཡི་གི་མནོ་བསམ་བཏང་ནི། ཨ་ནི་སྦེ་བསྡུ་བཞག་ནི། ཏེ་ཨ་ནི་རང་བཛྲ་གུ་རུ་འདི་བགྱང་ཚར་བའི་སྒང་ལས་ཏེ་ད་ཅི་གི་ཨོ་རྒྱན་གུ་རུ་རིན་པོ་ཆེ་གསལ་མི་འདི་དེ་སྦེ་ར་ཐང་ཐང་བཀོ་བཞག་པ་མི་བཏུབ། ཏེ་ཨ་ནི་ཡར་ལས་མར་རིམ་པ་བཞིན་དུ་བསྡུ་ཞིནམ་ལས་རང་ལུ་ཐིམ་དགོ། ད་རྫོགས་ཆེན་ཉམས་ལེན་པ་སྒོམ་ཆེན་དང་དེ་ལས་དེ་བཟུམ་སྦེ་ད་ང་བཅས་ར་གི་ཏེ་སྔགས་རྙིང་མའི་གི་ཏེ་ལག་ལེན་ཏེ་ག་ཅི་ཉམས་ལེན་མཛད་མི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་དེ་གཙོ་བོ་རང་ནཱ་ལས་ཡར་སྦེ་འོད་དུ་ཞུ་ཞིནམ་ལས་ཡར་ཨོ་རྒྱན་གུ་རུ་རིན་པོ་ཆེ་དེ་འོད་དུ་ཞུ་མེན་པར་ཞིནམ་ལས་རང་འོད་དུ་ཞུ་ཞིནམ་ལས་སྦེ་ཏེ་ཡར་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་ཀར་ཐིམ། ཏེ་ཨོ་རྒྱན་གུ་རུ་རིན་པོ་ཆེ་ཟངས་མདོག་དཔལ་གྱི་རི་བོའི་ཞིང་ཁམས་ནང་བྱོན་མི་སྒང་ལས་ཏེ་རང་ཡང་ཨོ་རྒྱན་གུ་རུ་རིན་པོ་ཆེ་གི་ཕྱག་ཞུ་སྟེ་གི་སྦེ་ཟངས་མདོག་དཔལ་གྱི་རི་བོའི་ཞིང་ཁམས་ནང་ལུ་ཏེ་ད་འགྱོ་ཡི་གི་ཏེ་ཐུགས་བཞེད་གནང་སྟེ་གི་སྦེ་ཏེ་ཨ་ནི་སྦེ་ཏེ་ག་ཅི་ལོ་རང་འོད་དུ་ཞུ་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་ཀར་ཐིམ། ཨོ་རྒྱན་གུ་རུ་རིན་པོ་ཆེ་དེ་ཏེ་ལོག་སྟེ་ར་ཟངས་མདོག་དཔལ་གྱི་རི་བོའི་ཞིང་ཁམས་ནང་ལུ་བྱོན་པ་སྦེ་མནོ་བསམ་བཏང་སྦེ་འབད་བའི་འཕྲིན་ལས་ཏེ་ཨ་ནི་གི་འཇའ་ལུས་འཕོ་ཆེན་གྱི་ཏེ་གོ་ཡང་ཆོད་ཟེར་ཏེ་ང་བཅས་ར་རྫོགས་ཆེན་གྱི་ཏེ་ཆོས་ཚུ་ནང་ལུ་ཏེ་དེ་སྦེ་གསུངས་ཏེ་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་གི་ཐོག་ལས་སྦེ་ཏེ་ཐུགས་བཞེད་གནང་ཞིནམ་ལས་སྦེ་ཏེ་བསྡུ་རིམ་འདི་ཨ་ནི་སྦེ་གནང་སྦེ་ཏེ་ཨ་ནི་སྦེ་ཏེ་དགེ་བའི་རྩ་བ་འདི་ཏེ་རྫོགས་པའི་ཁམས་གསུམ་འཁོར་བ་ན་ཡོད་པའི་སེམས་ཅན་ག་ར་ང་གིས་ད་རེས་བཛྲ་གུ་རུ་བགྱང་མི་དགེ་བའི་རྩ་བ་དེ་ལུ་བརྟེན་ཞིནམ་ལས་སྦེ་ཏེ་སེམས་ཅན་མ་གྱུར་ནམ་མཁའ་དང་མཉམ་པའི་སེམས་ཅན་ག་ར་ཏེ་ཁམས་གསུམ་འཁོར་བ་ལས་ཐར་ཞིནམ་ལས་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ། ལྷག་པར་དུ་ཟངས་མདོག་དཔལ་གྱི་རི་བོའི་ཞིང་ཁམས་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཞབས་ས་ལུ་སྐྱེས་ཞིནམ་ལས་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལས་ཆོས་ཞུ་ཆོས་སྒྲུབ་དེ་ལས་སངས་རྒྱས་ཚུགས་པའི་གི་ཏེ་རྒྱུ་སྦེ་འགྱོ་བཅུག་ཟེར་བའི་གི་ཏེ་སྨོན་ལམ་འདི་ཚུ་བཏབ་སྦེ་ཏེ་ཨ་ནི་སྦེ་མཇུག་བསྡུ་ནི་ཨིན། ད་བཛྲ་གུ་རུ་འདི་ཚུ་བགྱང་པའི་སྐབས་ལུ་ད་སྤྱིར་བཏང་གི་སྔགས་གཞན་དང་གཞན་བགྱང་རུང་འདྲ་ཡང་ལྷག་པར་དུ་གཙོ་བོ་ད་ལྟོ་སྐབས་སུ་བབ་པ་བཛྲ་གུ་རུ་ཨིན་པས། ད་བཛྲ་གུ་རུ་འདི་ཚུ་བགྱང་པའི་སྐབས་ལུ་གཙོ་བོ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་གི་བགྱང་ཐངས་ཀྱི་ནང་ལུ་ཁག་ཆེ། ཏེ་བགྱང་པའི་སྐབས་ལུ་ལུས་ངག་ཡིད་གསུམ་ཚུལ་དང་མཐུན་ཏོག་ཏོ་སྦེ་སྡོད་དགོ། ལུས་ཀྱི་སྒོ་ལས་ཏེ་ང་བཅས་ར་གི་ཡུདཔ་ཅིག་ཁ་ལས་རྐང་ལྕགས་ལག་ལྕགས་སྦེ་སྡོད། ཡུདཔ་ཅིག་ཁ་ལས་ཏེ་ཨ་ནི་སྦེ་ག་ཚུད་གུ་ཚུད་སྦེ་སྡོད་དེ་གི་སྦེ་བཛྲ་གུ་རུ་འདི་ཚུ་བགྱང་འབད་བ་ཅིན་མི་བཏུབ། ཏེ་བཛྲ་གུ་རུ་འདི་ཚུ་བགྱང་པའི་སྐབས་ལུ་ལུས་སྦེ་དེ་སྦེ་ཟེར་བཅུག་རུང་ང་བཅས་ར་གི་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་ལས་སྦེ་ལུས་ཚུལ་དང་མཐུན་ཏོག་ཏོ་སྦེ་གུས་ཞབས་ཀྱི་ཐོག་ལས་སྦེ་ཏེ་ཨ་ནི་སྦེ་སྡོད་དགོཔ་ཨིན། དེ་ལས་ངག་ལས་འབད་དེ་སྦེ་ཟེར་བཅུག་རུང་ཁ་ལས་བཛྲ་གུ་རུ་བགྱང་པའི་སྐབས་ལུ་གནམ་མེད་ས་མེད་ང་བཅས་ར་གི་ཙིགཔ་ཟ་ཟཝ་བཟུམ་སྦེ་གནམ་མེད་ས་མེད་ད་གཉིད་དུ་རྐྱབ་མས་ཟེར་དེ་གི་སྦེ་བཛྲ་གུ་རུ་གནམ་མེད་ས་མེད་སྐད་རྐྱབ་སྐད་ཤུགས་སྦེ་རྐྱབ་བགྱང་ནི་ཨ་ནི་བཟུམ་ཚུ་ཡང་མི་བཏུབ། དེ་ལས་ད་ག་ཅི་ལོ་སྐད་གནམ་མེད་ས་མེད་མར་ཕབ་ཡུདཔ་ཅིག་རང་གིས་གོ་མ་གོ་ཅིག་སྦེ་སླབ་ཨ་ནི་བཟུམ་ཚུ་ཡང་མི་བཏུབ། དེ་ལས་ཏེ་སྔགས་འདི་ཚུ་བགྱང་མི་སྐབས་ལུ་གཅིག་གིས་བདའ་འོང་དོ་བཟུམ་སྦེ་གནམ་མེད་ས་མེད་གྱངས་ཁ་ཐོན་མ་ཚུགས་ཟེར་གི་ཚ་གྱང་གིས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་ཨོཾ་ཨཱཿཧཱུྃ་བཛྲ་གུ་རུ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་ཟེར་འོང་ཟེར་ཡུདཔ་ཅིག་ཁ་ལས་ཨ་ནི་བཛྲ་གུ་རུ་གི་ཚིག་གི་སྒྲ་དེ་ཐོན་སུ་མ་ཚུགས་པས། གནམ་མེད་ས་མེད་མགྱོགས་དྲགས་སྦེ་སླབ་ནི་ཨ་ནི་ཚུ་ཡང་མི་བཏུབ། དེ་ལས་གནམ་མེད་ས་མེད་ད་ཏེ་ག་ཅི་ལོ་ང་བཅས་ར་གིས་སྨོན་ལམ་བཏབ་པའི་ཁུངས་ཨིན་ཟེར་དེ་གིས་སྦེ་གནམ་མེད་ས་མེད་ཧོད་བཏང་སྟེ་ཡུདཔ་ཅིག་ཏེ་ནམ་ཅིག་བཛྲ་གུ་རུ་ཏེ་མཇུག་ཐོན་ནི་མེད་པར་སྡོད་མི་ཡོད། ཏེ་དེ་འབདཝ་ད་དོ་རུང་དེ་ནང་ལུ་ཏེ་གོ་བ་ལེན་ཐངས་གཉིས་ཡོད། ཏེ་ལ་ལུ་ཅིག་རུང་དབྱངས་དང་བཅས་པའི་བཛྲ་གུ་རུ་གདངས་དབྱངས་འཐེན་ཏེ་གིས་སྦེ་འཐེན་མི་ཡོད། ཏེ་དེ་ཚུ་འབད་བ་ཅིན་ཏེ་ལོ་རྒྱུས་སོ་སོ་ཨིན། དེ་ཚུ་འདི་མ་བཏུབ་མི་དེ་ཚུ་གནམ་མེད་ས་མེད་རབ་འདི་དོ་རུང་དེ་ཨིན། དེ་མེན་པར་ཞིན་ན་ང་བཅས་ར་གིས་བཛྲ་བགྱང་ནི་འདི་ལྟ་བུ་བཛྲ་གུ་རུ་བགྱང་དོ་བཟུམ་སྦེ་ར་འབད། ཏེ་ཡུདཔ་ཅིག་ཤར་ཤར་ཟེར་ག་ནི་ཡང་བགྱང་ནི་མེད། དེ་ལས་བགྱང་དོ་བཟུམ་བཞག་དོ་བཟུམ་ཡུདཔ་ཅིག་ཨ་ནི་སྦེ་ཏེ་བཛྲ་གུ་རུ་ཁྱིམ་ཐལ་མོ་ཅིག་རྒྱབ་ཁ་ཅིག་ཁྱིམ་ཐལ་མོ་ཅིག་སྐོར་ཁོ་སོ་སོ་ནང་འཁོད་ནང་གནམ་མེད་ས་མེད་ཟུག་ཅིག་རྐྱབ་ཡུདཔ་ཅིག་ཧ་ལམ་ཏེ་ཆུ་ཚོད་རེ་རེ་དེ་རེ་ཡར་སོང་རུང་ཏེ་ཁྱིམ་ཐལ་མོ་རེ་སྐོར་ཁོ་མ་ཚུགས་པར་སྡོད་མི་ཡོད། ཨ་ནི་བཟུམ་ཚུ་ཡང་མི་བཏུབ། ཏེ་ཨ་ནི་འབདཝ་ད་ལུ་ངག་གི་ཁ་ཐུག་ལས་མགྱོགས་མ་ར་ལྷོད་མ་ར་སྐད་ཤུགས་ཆེ་མ་ར་ཆུང་མ་ར་ལྷོད་ད་ཨ་ནི་ཚུལ་དང་མཐུན་ཏོག་ཏོ་སྦེ་རན་ཏོག་ཏོ་ཅིག་གི་ཐོག་ལས་སྦེ་བགྱང་དགོ། སེམས་ཀྱིས་འབད་དེ་འབད་དེ་འབད་ས་ཅིག་རུང་སེམས་ཀྱིས་ང་གིས་ཁ་ཙ་ཨ་ནི་སྦེ་འབད་ཡི་ཟེར། ཁ་ཉིནམ་ཨ་ནི་སྦེ་འབད་ཡི། ན་ཧིང་ཨ་ནི་སྦེ་འབད་ཡི་ཟེར། ད་དུས་ཅི་ང་གིས་ཨ་ནི་སྦེ་འབད་དགོ་པས་ཟེར། ད་ནངས་པ་ལས་ང་གིས་ཨ་ནི་བཟུམ་ཅིག་འབད་ཞིནམ་ཨ་ནི་སྦེ་འབད་དགོ་པས་ཟེར། ང་ནངས་པ་ཨ་ནཱ་འགྱོ་དགོ་པས་ཟེར། གནངས་ཚེ་ཨ་ནཱ་འགྱོ་དགོ་པས་ཟེར། ང་ཁོ་ལུ་ཨ་ནི་སྦེ་སླབ་དགོ་པས་ཟེར། ཨ་ནི་བཟུམ་གྱི་ཏེ་ང་བཅས་ར་གི་ཏེ་ནཱ་ལས་ཕར་གྱི་ནངས་པ་ཨ་ནི་འབད་ནི། གནངས་ཚེ་ཨ་ནི་འབད་ནི། ན་ཧིང་ཨ་ནི་འབད་ཡི། གཞེས་ཧིང་ཨ་ནི་འབད་ཡི་ཟེར་བའི་གི་ཏེ་ང་བཅས་ར་གི་མནོ་བསམ་སོ་སོ་འདྲཝ་མ་འདྲཝ་བཏང་ནི། འཆར་གཞི་ལམ་ལུགས་བཏིང་ནི། ཨ་ནི་ཚུ་གི་རིགས་འདི་ཚུ་ག་ར་ད་ལྟོ་ཚར་གཅིག་ཕར་བཀོ་བཞག་ཞིནམ་ད་ལྟོ་རང་ལུ་ཚ་གྱང་དང་སྡུག་བསྔལ་ཡོད་རུང་འདྲ། དགའ་ཏོག་ཏོ་དང་སྐྱིད་ཏོང་ཏོ་གི་གནས་སྟངས་ཡོད་རུང་འདྲ། ག་ར་ཚར་གཅིག་ཕར་བཀོ་བཞག་ཞིནམ་ད་ལྟོ་ད་ཅི་གོང་ལྟར་ལས་ཞུ་དོ་བཟུམ་སྦེ་ཨ་ནཱ་རང་གི་གདོང་ཁ་ལུ་བཞུགས་ཡོད་མི་བཞུགས་ཡོད་ཟེར་མནོ་བསམ་བཏང་བཞག་མི་གི་ཨོ་རྒྱན་གུ་རུ་རིན་པོ་ཆེ་འདི་ལུ་ར་སེམས་གཏད་ཞིནམ་ཨ་ནི་ལུ་ར་ཏེ་ང་བཅས་ར་གིས་གསོལ་བ་བཏབ་སྦེ་སྦེ་ད་ངེ་གི་སྐྱབས་དང་རེ་ས་ཁྱོད་ར་ར་ཨིན། ཁྱོད་ར་གིས་ར་མཛད་དགོ་ཟེར་མི་འདི་ཨ་ནི་སེམས་འདྲཝ་མ་འདྲཝ་མནོ་བསམ་འདྲཝ་མ་འདྲཝ་ལེ་ཤ་མ་བཏང་པར་ཞིནམ་སེམས་རྩེ་གཅིག་ཏུ་ཨ་ནི་ཏེ་རང་གི་གདོང་ཁར་གསལ་བཞག་མི་གི་ཨོ་རྒྱན་རིན་པོ་ཆེ་འདི་ལུ་སེམས་གཏད་ཞིནམ་སྦེ་ཏེ་ང་བཅས་ར་གིས་བཛྲ་གུ་རུ་འདི་དེ་སྦེ་བགྱང་དགོཔ་ཨིན། ཏེ་ཨ་ནི་ལུས་ངག་ཡིད་གསུམ་ཚུལ་དང་མཐུན་པའི་ཐོག་ལས་སྦེ་ཏེ་བཛྲ་གུ་རུ་འདི་དེ་སྦེ་བགྱང་དགོ་ཟེར་ཞུ་ནི། ཏེ་དེ་མེནམ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཁ་ལས་བཛྲ་གུ་རུ་ག་དེ་སྦེ་བགྱང་མི་ཟེར་འབད་དེ་འབད་ཟེར་འབད་ས་ཅིག་རུང་ལུས་ངག་ཡིད་གསུམ་འདི་ཚུལ་དང་མ་མཐུན་པ་ཅིན་ཏེ་དོན་དག་མེད། དཔེ་འདྲཝ་ཅིག་འབད་བ་ཅིན་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ད་ཅི་ཞུ་དོ་བཟུམ་སྦེ་ང་ལུ་སྐྱབས་དང་རེ་ས་མཛད་གནང་། ཆ་རོགས་མཛད་གནང་། དངོས་གྲུབ་ཞུ་གནང་ཟེར་ང་བཅས་སྐྱིད་སྡུག་ཞུཝ་མས། སྐྱིད་སྡུག་ཞུ་བའི་སྐབས་ལུ་ང་བཅས་ར་གིས་ཚུལ་དང་མཐུན་ཏོག་ཏོ་ཅིག་གི་ཐོག་ལས་མ་ཞུཝ་འདྲཝ་ཅིག་འབད་བ་ཅིན་དཔེར་ན་ཁྱོད་ར་ཆ་ཁྱབ་ཏེ་ད་ཡིག་ཚང་གཅིག་གི་འགོ་དཔོན་ཅིག་འབད་ས་ལུ་ཁྱོད་ར་སྐྱིད་སྡུག་ཞུ་བར་སོང་། ཡིག་ཚང་གཅིག་གི་འགོ་དཔོན་ཅིག་འབད་ས་སྐྱིད་སྡུག་ཞུ་བར་འགྱོ་བའི་སྐབས་ལུ་ཁྱོད་ཀྱིས་ཡིག་ཚང་འདི་གི་འགོ་དཔོན་འདི་གི་སྐུ་མདུན་ལུ་ཚུལ་དང་མཐུན་ཏོག་ཏོ་ཅིག་གི་ཐོག་ལས་སྦེ་སྐྱིད་སྡུག་འདི་མ་ཞུ་བར་ཁ་ལས་ཞུ་ནི་འདི་སྐྱིད་སྡུག་ཅིག་ང་ལུ་ཆ་རོགས་མཛད་གནང་རྒྱབ་སྐྱོར་མཛད་གནང་སྐྱིད་སྡུག་ཞུ་གནང་ཟེར་སྦེ་ཏེ་འབད་བཞག་འདི་རྔམ་ཏོག་ཏོ་སྦེ་སྟོན། ཁ་ལས་ཚིག་རྔམ་ཏོག་ཏོ་སྦེ་སླབ། ཏེ་ཨ་ནི་སྦེ་ཡོདཔ་ཅིག་གང་བྱུང་མང་བྱུང་ཅིག་གི་ཐོག་ལས་སྦེ་སླབ་འབད་བ་ཅིན་ཁྱོད་ཀྱིས་སྐྱིད་སྡུག་འདི་ཐོབ་ཚུགས་ག་ཐོབ་མི་ཚུགས། སྐྱིད་སྡུག་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་སྐྱིད་སྡུག་གནང་མི་འདི་ཐུགས་མཉེས་ཏོག་ཏོ་བཟོ་དགོ། ཐུགས་མཉེས་དགོ་པ་ཅིན་ག་ཅི་གི་སྒོ་ལས་མཉེས་དགོ། ང་བཅས་ར་གིས་སྐྱིད་སྡུག་ཞུ་བའི་སྐབས་ལུ་འབད་བཞག་བཅའ་བཞག་ཁ་ལས་བློ་སླབ་ཐངས་བཅའ་ཐངས་ག་ཅི་འབད་རུང་ཚུལ་དང་མཐུན་ཏོག་ཏོ་ཅིག་གི་ཐོག་ལས་སྦེ་ཏེ་སྐྱིད་སྡུག་འདི་ཞུ་དགོ། ཏེ་ཨ་ནི་བཟུམ་སྦེ་ད་ལྟོ་ནཱ་ལུ་བཛྲ་གུ་རུ་འདི་ཨོ་རྒྱན་གུ་རུ་རིན་པོ་ཆེ་ལས་ང་བཅས་འབད་བ་ཅིན་སྐྱིད་སྡུག་ཞུ་དོ་བཟུམ་ཅིག་ཨིན་མས། ད་ཨ་ནི་འབདཝ་ད་ང་བཅས་ར་གིས་ཞུ་ནི་འདི་སྐྱིད་སྡུག་ཨིན་ཟེར་སྦེ་ཁ་ལས་ག་ཐོབ་གུ་ཐོབ་སྦེ་ཡོདཔ་ཅིག་ཧ་ལམ་ཏེ་དེ་ཅིག་ཏུ་ག་ནི་མེད། ལུས་འབད་དེ་འབད་ས་ཅིག་རུང་ཡོདཔ་ཅིག་ག་ཚོད་གུ་ཚོད་ཙམ་སྦེ་སྡོད། ཚུལ་དང་མཐུན་ཏོག་ཏོ་ཅིག་ག་ནི་མེད། གང་བྱུང་མང་བྱུང་ཅིག་གི་ཐོག་ལས་སྦེ་སྐྱིད་སྡུག་ཞུ་བ་ཅིན་ཏེ་ཨོ་རྒྱན་རིན་པོ་ཆེ་གི་ཞབས་ལས་ཏེ་སྐྱིད་སྡུག་འདི་དང་དངོས་གྲུབ་བྱིན་རླབས་འདི་ཚུ་ཐོབ་ཚུགས་ག་ཟེར་བ་ཅིན་ཏེ་ཨ་ནི་ཐོབ་ཚུགས་པར་ལཱ་ཁག་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་གིས་ཚུལ་དང་མཐུན་ཏོག་ཏོ་ཅིག་གི་ཐོག་ལས་སྦེ་ཏེ་བགྱང་དགོ་མི་འདི་དེ་ཨིན་ཟེར་ཞུ་ནི། ད་དེ་བགྱང་མི་སྐབས་ལུ་ང་བཅས་ར་གིས་ཅིག་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཕན་ཡོན་དང་དེ་ཚུ་ང་བཅས་ཀྱིས་མནོ་བསམ་བཏང་དགོ། ཏེ་བཛྲ་གུ་རུ་འདི་ཚུ་བགྱང་ཨོ་རྒྱན་གུ་རུ་རིན་པོ་ཆེ་འདི་ལུ་གསོལཝ་བཏབ་འདྲཝ་ཅིག་འབད་བ་ཅིན་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་རྐྱེན་ངན་བར་ཆད་མིང་མ་ཤེས་ཡོད་རིགས་ཡོད་ཚད་ཅིག་འདི་ཨོ་རྒྱན་གུ་རུ་རིན་པོ་ཆེ་གིས་སེལ་མ་ཚུགས་པའི་གི་རྐྱེན་བར་ཆད་ག་ནི་ཡང་མེད། ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་ལུ་བརྟེན་ཞིནམ་ལས་ཏེ་སེལ་ར་སེལ་ཚུགས། རྐྱེན་བར་ཆད་ག་ཅི་བཟུམ་ཅིག་ཡོད་རུང་ལྷ་ཚོགས་གཞན་དང་གཞན་གྱིས་སེལ་མ་ཚུགས་པའི་གི་རྐྱེན་བར་ཆད་ཡོད་ཟེར་བ་ཅིན་དོ་རུང་ཨ་ཙི་རེ་བདེན་འཛིན་རེ། ཨོ་རྒྱན་གུ་རུ་རིན་པོ་ཆེ་གིས་སེལ་མ་ཚུགས་པའི་གི་རྐྱེན་བར་ཆད་ཡོད་ཟེར་བ་ཅིན་ཏེ་རྩ་དང་ཕུ་ལས་མི་བདེན་ཟེར་ཞུ་ནི། ག་ཅི་སྦེ་མ་བདེན་སྨོ་ཟེར་བ་ཅིན་ང་བཅས་ར་གི་སངས་རྒྱས་དང་བྱང་ཆུབ་སེམས་དཔའ་གཞན་མི་འདི་ཚུ་ཨིན་པ་ཅིན་ང་བཅས་ར་གི་མི་བཟུམ་སྦེ་ར་མངལ་ལས་ཨའི་དང་ཨ་པ་གི་མངལ་ལུ་བརྟེན་ཞིནམ་ལས་སྐྱེ་སྐྱེཝ་ཙང་ཙ་ར་ཨིན། ཨ་ནི་ཨའི་དང་ཨ་པ་གི་མངལ་ལས་བརྟེན་ཞིནམ་ལས་འཁྲུངསམ་ད་ལུ་མངལ་གྱི་དྲི་མ་ཟེར་མི་ཅིག་མངལ་གྲིབ་ཟེར་མི་ཅིག་ང་བཅས་ར་ལུ་འཁོར་ནི་ཡོད། ཨའི་གི་མངལ་ལས་བརྟེན་པའི་གི་གྲིབ་ཅིག། ཨ་ནི་མངལ་གྱི་གྲིབ་འདི་ང་བཅས་ར་ལུ་འཁོར་འོང་མི་ག་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ག་དེམ་ཅིག་རྟོགས་པ་མཐོ་ཡི་ཟེར་ཏེ་འབད་དེ་འབད་ས་ཅིག་རུང་ཨ་ནི་མངལ་གྱི་གྲིབ་འདི་ལུ་བརྟེན་ཞིནམ་ལས་ཁོང་གི་མཐུ་སྟོབས་དང་ནུས་པ་འདི་ཨ་ཙི་ཅིག་ག་དེ་སྦེ་ར་ཨིན་ཏེ་འབད་དེ་འབད་ས་ཅིག་རུང་ཨ་ཙི་ཅིག་མར་ཕབ་བཏང་དོ་ཡོད་པས། ད་ཨ་ནི་མངལ་གྱི་གྲིབ་འདི་གིས། ཨོ་རྒྱན་གུ་རུ་རིན་པོ་ཆེ་ཟེར་མི་འདི་མངལ་ལས་མ་འཁྲུངས་པར་མེ་ཏོག་པདྨའི་སྦུབས་ལས་འཁྲུངས་དགོ་མི་གི་དོན་དག་ངོ་མ་འདི་ར་ཨ་ནི་མངལ་ལས་སྐྱེ་བའི་སྒང་ལས་མངལ་ལུ་བརྟེན་ཞིནམ་ལས་འཁྲུངས་མི་སྒང་ལས་མངལ་གྲིབ་ཟེར་མི་ཅིག་ཆགས་ནི་འདུག། མངལ་གྲིབ་འདི་ཆགས་པའི་སྒང་ལས་མཐུ་སྟོབས་ནུས་པ་འདི་མར་ཤུགས་ཆུང་དྲགས་འགྱོ་བའི་སྒང་ལས་སངས་རྒྱས་དང་བྱང་ཆུབ་སེམས་དཔའི་མཐུ་སྟོབས་ནུས་པ་འདི་མངལ་གྲིབ་འདི་གིས་མར་ཤུགས་ཆུང་སུ་བཟོ་དང་། བདུད་དང་དམ་སྲི་ལོག་འདྲེན་འདི་ཚུ་གི་ཏེ་ད་ག་ཅི་ལོ་ནུས་པ་འདི་ཏེ་ཁོང་ར་གིས་སྨོན་ལམ་ལོག་པ་བཏབ་པའི་གི་མཐུ་དང་ནུས་པ་མཐུ་ལུ་བརྟེན་ཞིནམ་ལས་གནམ་མེད་ས་མེད་ཡར་ཏེ་ཁ་དར་འགྱོ་བའི་སྒང་ལས་ཏེ་ང་བཅས་ར་གི་མ་འོངས་པ་ནང་ལུ་བདུད་དང་དམ་སྲི་འདི་ཚུ་བཏུལ་ཚུགས་པར་ལཱ་ཁག་འོང་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཨའི་དང་ཨ་པའི་གི་མངལ་ལུ་མ་བརྟེན་པར་མངལ་གྲིབ་ཀྱིས་མ་ཁྱབ་པའི་མེ་ཏོག་པདྨའི་སྦུབས་ལས་འཁྲུངས་ཞིནམ་ལས་བདུད་དང་དམ་སྲི་ག་དེམ་ཅིག་གིས་ཁ་དར་ཏེ་འོང་སྟེ་འབད་དེ་འབད་ས་ཅིག་རུང་ང་བཅས་ར་གི་མཐུ་སྟོབས་ནུས་པ་འདི་ཚུ་ཨོ་རྒྱན་རིན་པོ་ཆེ་ཁོ་ར་གི་མཐུ་སྟོབས་དང་ནུས་པ་འདི་ཚུ་མ་པ་ལས་མར་ཏེ་ག་ཅི་ལོ་མངལ་གྲིབ་ཀྱིས་མ་གོས་པར་ཏེ་ཁོ་ར་ཏེ་ཁ་བ་ཧྲ་བ་སྦེ་ཁོ་ར་ལུ་ཡོད་པའི་གི་ཐོག་ལས་སྦེ་འབད་ཞིནམ་ལས་བདུད་དང་དམ་སྲི་འདི་ཚུ་ཁ་གནོན་མཛད་དགོ་ནི་མས་ཟེར་གྱི་ཐུགས་བཞེད་གནང་ཞིནམ་ལས་ཏེ་ཨ་ནི་གི་མེ་ཏོག་པདྨའི་སྦུབས་ལས་འཁྲུངས་འཁྲུངསམ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་སངས་རྒྱས་དང་བྱང་ཆུབ་སེམས་དཔའ་གཞན་གྱིས་བཏུལ་མ་ཚུགས་མི་གི་ཏེ་ག་ཅི་ལོ་ བདུད་དང་དམ་སྲི་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གིས་བཏུལ་ཚུགས། སྔོན་མ་བོད་ལུ་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་ཟེར་མི་འདི་ཨོ་རྒྱན་ག་ཅི་ལོ་རྗེ་བཙུན་འཇམ་པའི་དབྱངས་ཀྱི་རྣམ་འཕྲུལ་ཨིན་པས། དེ་ལས་དེ་བཟུམ་སྦེ་མཁན་ཆེན་བོ་དྷི་ས་ཏྭ་ཟེར་མི་འདི་བསམ་གྱིས་མི་ཁྱབ་པའི་གི་སྐྱེས་ཆེན་དམ་པ་ཅིག་ཨིན་པས། ཨ་ནཱ་ཁོང་གཉིས་ཀྱིས་ཏེ་གླགས་ཁེལ་མ་ཚུགས་མི་གི་བདུད་དང་དམ་སྲི་མ་ཧེ་ཏེ་ཅིག་ཐོན་འོངམ་ད་ལུ་དེ་ཚུ་ག་ར་ཨོ་རྒྱན་གུ་རུ་རིན་པོ་ཆེ་བོད་ལུ་གདན་དྲངས་ཏེ་གི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བཏུལ་ཏེ་གི་སྦེ་མཁན་སློབ་ཆོས་གསུམ་དེ་སྦེ་གདན་འཛོམས། བོད་ལུ་ཏེ་ག་ཅི་ར་གི་སངས་རྒྱས་ཀྱི་བསྟན་པ་བཙུགས་པའི་གི་ལོ་རྒྱུས་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་རྣམ་ཐར་ནང་ལུ་བསམ་གྱིས་མི་ཁྱབ་པ་སྦེ་ཐོན་ནི་ཡོད། ཨ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ལུ་རྐྱེན་བར་ཆད་ག་ཅི་ར་ཡོད་རུང་སེལ་ར་སེལ་ཚུགས། སེལ་ཚུགས་ཟེརཝ་ད་ལུ་ད་ཨ་ནི་ད་ཁྱེད་ཀྱིས་ཐུགས་བཞེད་གནང་དགོཔ་ངོ་མ་འདི་ག་ཅི་སྨོ་ཟེརཝ་ད་ལུ་ད་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་པ་ཅིན་རྐྱེན་བར་ཆད་ག་ཅི་ར་ཡོད་རུང་སེལ་ཚུགས་ཟེར་སླབ་མས། དེ་འབདཝ་ད་སེལ་ཚུགས་ག་མི་ཚུགས་འདི་མ་ཤེས། ཚར་གཅིག་སེལ་ཚུགས་ག་མི་ཚུགས་ག་ཚར་གཅིག་གསོལཝ་བཏབ་ད་ནི་འོང་ཟེར་བའི་གི་ཨ་ནི་བཟུམ་གྱི་ང་བཅས་འབད་བ་ཅིན་ཕོ་ཚོད་བལྟ་ནི་གི་དོན་ལུ་མོ་བཏབ་ཀྱི་དོན་ལུ་སྦེ་ཨ་ནི་བཟུམ་སྦེ་གསོལཝ་བཏབ་བཛྲ་གུ་རུ་བགྱང་པ་ཅིན་རྩ་དང་ཕུ་ལས་མི་བཏུབ་ཟེར་ཞུ་ནི། ཨ་ནི་འབད་བ་ཅིན་ང་བཅས་འབད་བ་ཅིན་ཨོ་རྒྱན་རིན་པོ་ཆེ་ལུ་ཁྱོད་འབད་ཚུགས་ག་མི་ཚུགས་ག་བལྟ་གེ་མནོ་ཟེར་བརྙས་བཅོས་འབད་དོ་བཟུམ་ཅིག་ཨིན་ཟེར་ཞུ་ནི། ད་ཨ་ནི་ཁྱེད་ཀྱིས་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་འདྲཝ་ཅིག་འབད་བ་ཅིན་ཚེ་འདི་ཕྱི་གཉིས་ཀྱི་རྐྱེན་དང་བར་ཆད་བྱང་ཆུབ་མ་ཐོབ་ཚུན་ཚོད་ཀྱི་བར་ན་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་སྐྱབས་དང་མགོན་མཛད་ཚུགས། ཨོ་རྒྱན་གུ་རུ་རིན་པོ་ཆེ་གིས་སེལ་མ་ཚུགས་པའི་རྐྱེན་བར་ཆད་ག་ནི་ཡང་མེད། རང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་སྐྱབས་དང་མགོན་མཛད་ར་མཛད་འོང་ཟེར་མི་འདི་བརྒྱ་ཆ་100་ང་རང་གི་སེམས་ཀྱིས་ཐག་བཅད་ཞིནམ་ལས་ཏེ་ཐད་རི་བ་རི་བདེན། ཨོ་རྒྱན་རིན་པོ་ཆེ་གིས་སྐྱབས་དང་མགོན་མཛདཔ་འདི་བདེན། ཨོ་རྒྱན་གུ་རུ་རིན་པོ་ཆེ་གིས་རྐྱེན་བར་ཆད་སེལཝ་འདི་ཐད་རི་བ་རི་བདེན་ཟེར་མི་འདི་ཨ་ནི་སེམས་ཀྱིས་བརྒྱ་ཆ་100་ཐག་བཅད་ཞིནམ་ལས་ཏེ་ཨོ་རྒྱན་རིན་པོ་ཆེ་ལུ་དེ་སྦེ་གསོལཝ་བཏབ་དགོ། ཨ་ནི་སྦེ་གསོལཝ་བཏབ་འདྲཝ་ཅིག་འབད་བ་ཅིན་ཏེ་ཁྱེད་ར་ཆ་ཁྱབ་ལུ་ཏེ་དེ་གི་དངོས་གྲུབ་འདི་ཏེ་ཐོབ་ར་ཐོབ་ཐོན་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ངེའི་ཁ་ཐུག་ལས་ཏེ་ཞུ་ནི་ཟེར་དེ་སྦེ་ཟེར་ཞུ་རུང་ཨ་ནེམ་ཅིག་ཨིན། ཏེ་ད་ཁྱེད་ར་ཆ་ཁྱབ་ཀྱིས་བཛྲ་གུ་རུ་གི་ལུང་འདི་ཐོབ་ཅི། ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ནཱ་ལས་མར་གསུང་ཆོས་འདི་ཚུ་འགོ་བཙུགས་གནང་བའི་སྐབས་ལུ་ཏེ་ཁྱེད་ར་ཆ་ཁྱབ་ཀྱིས་ཏེ་གསུང་ཆོས་མཁྱེན་མི་ཡོད་གསུང་ཆོས་གནང་། གསུང་ཆོས་ཀྱི་ཚིག་མ་མཁྱེན་མི་ཡོད་ད་བཛྲ་གུ་རུ་བགྱང་ནི་འགོ་བཙུགས་ད་རུང་ཡང་བཏུབ། ད་ལུང་འདི་ཐོབ་ཅི། ད་ཨ་ནི་སྦེ་འབདཝ་ད་ལུ་ཁྱེད་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་བཛྲ་གུ་རུ་བགྱང་ནི་འདི་འགོ་བཙུགས་གནང་སྦེ་ཏེ་ནཱ་ལས་ཕར་བཛྲ་གུ་རུ་འདི་ཚུ་དེ་སྦེ་བགྱང་། ཏེ་བགྱང་པའི་སྐབས་ལུ་ད་ཅི་ཞུ་དོ་བཟུམ་སྦེ་ཚུལ་དང་མཐུན་ཏོག་ཏོ་གི་དམིགས་རིམ་འདི་ཚུ་འབད་དེ་སྦེ་ཟེར་ཞུ་རུང་ཨོ་རྒྱན་རིན་པོ་ཆེ་ལུ་གསོལ་བ་བཏབ། ཏེ་རང་གི་གདོང་ཁར་བཞག་མི་འདི་ལུ་གསོལ་བ་བཏབ་སྦེ་དམིགས་རིམ་འདི་ཚུ་ལེགས་ཤོམ་སྦེ་གསལ། ཏེ་བགྱང་པའི་སྐབས་ལུ་ཚུལ་དང་མཐུན་ཏོག་ཏོ་གི་སྒོ་ལས་བགྱང་། གཙོ་བོ་ཨོ་རྒྱན་རིན་པོ་ཆེ་ལུ་གསོལ་བ་བཏབ་པ་ཅིན་ཏེ་དེ་གི་ཕན་པ་དང་ནི་ཡོན་ཏན་བསམ་གྱིས་མི་ཁྱབ་པ་ཡོད་ཟེར་མི་འདི་ཁྱེད་ར་གི་སེམས་ཀྱིས་བརྒྱ་ཆ་100་སེམས་ཐག་བཅད་ཞིནམ་ལས་ཏེ་གསོལ་བ་བཏབ་སྦེ་ཏེ་ཨ་ནི་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི།